ད་ཨ་ནི་སྦེ་ཏེ་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་གཙང་མ་གཙང་རྐྱང་སྦེ་བཟོ་ཚར་སྦེ་ཞིནམ་ལས་ཏེ་ཧེ་མ་ལས་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཡོད་མི་གི་བླ་མ་ཁག་ལྔ་དེ་གི་ནང་ལས་གཙོ་བོ་འདི་ལྷ་པ་དང་གནས་རྙིང་པ་ད་ཨ་ནི་འདི་ཚུ་གི་ཏེ་ཐད་དུ་འབད་བ་ཅིན་ཏེ་ད་ང་བཅས་ཀྱི་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ཀཿཐོག་པ་གཉིས་འདི་གཙོ་བོ་མེན་ཟེར། ད་གཙོ་བོ་འདི་བླ་མ་ཁག་ལྔ་ཟེརཝ་ད་ལུ་ལྷ་པ་གནས་རྙིང་པ་དེ་ལས་དགེ་ལྡན་ཤིང་རྟ་པ་ཤངས་འབའ་ར་བ་ལྕགས་ཟམ་པ་སྦེ་ཨ་ནི་ལྔ་སྦེ་ཏེ་རྩིས་ཏེ་ཡོད་ལགས། ཏེ་ཨིན་རུང་ཡང་ཏེ་རུང་ནཱ་དྲག་ཤོས་དྲུང་ཆེན་གྲུབ་སངས་རྒྱས་རྡོ་རྗེ་དང་སློབ་དཔོན་རྡོ་རྗེ་རྒྱལ་མཚན་གྱིས་ཏེ་བསྡུ་སྒྲིག་འབད་བཞག་མི་ནང་ལུ་ཏེ་ཀཿཐོག་པ་གཉིས་དང་ལྕགས་ཟམ་པའི་གི་ཐད་ཟེར་འདུག། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ད་ཨ་ནི་ད་རུང་ཨ་ནི་ག་ཅི་ལོ་ད་དགེ་ལྡན་ཤིང་རྟ་པ་འདི་ཏེ་ད་ཤུལ་ར་མེད་པར་ཡར་སོ་ཡི་སྨོ་ཤིག། དེ་ལས་ང་བཅས་ར་འབའ་ར་བ་འདི་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་ཚུད། ཏེ་མ་པ་དཔལ་ལྡན་འབྲུག་པའི་གི་ཕྱག་ལུ་ཚུད་ཟེར་སླབ་ས་ཅི་རུང་ཏེ་ཁོང་ཆོས་ལུགས་འདི་འབྲུག་པ་བཀའ་བརྒྱུད་ར་ཨིན། སྟོད་འབྲུག་ཨིན་པས། ད་དེ་ལས་ཀཿཐོག་པ་གཉིས་དང་ལྕགས་ཟམ་གྱི་ཐད་ལུ་འབད་བ་ཅིན་ཏེ་ཧེ་མ་ཡར་སྡེ་སྲིད་ཀརྨ་བསྟན་སྐྱོང་དབང་པོ་དང་གཅིག་ཁར་ཏེ་ཞི་བའི་གི་ཆིངས་འགྲིག་བཟོ་སྟེ་བར་ན་ལུ་ཏེ་གན་རྒྱ་བཟོ་མི་ནང་ལུ་ཏེ་ཁོང་ར་ནཱ་ལུ་འབྲུག་རྒྱལ་ཁབ་ནང་ཏེ་སྔར་ག་ཨིནམ་སྦེ་སྡོད་ནི་སྦེ་ཏེ་དཔལ་ལྡན་འབྲུག་པའི་གི་མངའ་འོག་ལུ་འཛུལ་དགོ་པས། ད་ཨ་ནི་ལྟར་དུ་སྦེ་འཛུལ། ད་དེ་ལས་ལྷ་པ་དང་གནས་རྙིང་པ་གཉིས་འདི་ཧེ་མ་ལས་ར་ཏེ་ད་རང་ག་རྒྱལ་མི་འདི་ཏེ་དཔལ་ལྡན་འབྲུག་པ་འདི་རྒྱལ་བ་ཅིན་ཁོང་དཔལ་ལྡན་འབྲུག་པའི་གི་ཏེ་གྲུབ་མཐའ་ལུ་འཇུག་སྟེ་གི་སྦེ་སྡོད་ནི་དང་ཡང་ན་ཁོང་རྒྱལ་བ་ཅིན་ཏེ་དཔལ་ལྡན་འབྲུག་པ་འདི་ཁོང་གི་འོག་ལུ་འཛུལ་དགོ་པའི་གན་རྒྱ་ཅིག་ཡོད་དོ་འོང་ནི་མས། ད་ཨ་ནི་ལྟར་དུ་སྦེ་འབད་ཞིནམ་ལས་ཏེ་ད་ག་རྒྱལ་ཁ་ཐོབ་མི་འདི་གིས་རོགས་རྒྱལ་ཁབ་མངའ་དབང་བསྒྱུར་ཏེ་འགྱོ་དགོ་ལས་ཏེ་ང་བཅས་ཀྱི་ལྷོ་མོན་པ་ཁ་བཞི་འདི་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ཏེ་གི་སྦེ་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་འགྱོ་བའི་སྒང་ལས་ཏེ་ཁོང་ལྷ་གནས་གཉིས་འདི་ནང་ལས་ཏེ་གཡུལ་འཐེན་ཏེ་གི་སྦེ་ཏེ་འབྲུག་ལུ་ཆགས་མ་ཚུགས་པར་ཏེ་དེ་སྦེ་བྱོན་ནུག། ད་ཨ་ནི་སྒང་ལུ་ང་བཅས་ར་ཕར་ཏེ་ལྕང་དཔལ་རི་ཏེ་ད་ལྟོ་ཕར་སྤ་རོ་བོང་འདུས་ཀྱི་ཡར་ལྟག་ལུ་ཡོད་པ། ཏེ་བླ་མ་གནས་རྙིང་པའི་གི་གདན་ས་ལྟེ་བ་ཅིག་ཕར་ཨིན་མས་པ། ད་ཨ་ནཱ་ལུ་ཏེ་དེ་ལས་ལྷ་ཁང་ཐོག་ལྔ་སྦེ་ཡོད་ཟེར་མས་པ། ད་ཨ་ནཱ་ཡོད་པའི་བླ་མ་གནས་རྙིང་པའི་གི་གདན་འཛིན་བླམ་ཅིག་གིས་དེ་ལས་རྟེན་འབྲེལ་གྱི་བརྟག་པ་བལྟ་ནི་གི་ཆེད་དུ་ལུ་ཏེ་ཁོ་རའི་གི་འོག་ལུ་ཡོད་པའི་གི་ལྷ་རིསཔ་གནམ་མེད་ས་མེད་ལགཔ་མཁས་དྲགས་ཅིག་ཡོད་པས་ཟེར། ཨ་ནི་ལུ་ཏེ་ཁྱོད་ཀྱིས་ང་དང་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་པར་ཅིག་བྲིས་འབག་ཤོག་ཟེརཝ་ད་ལུ་ད་ཨ་ནི་ལྷ་རིསཔ་འདི་གིས་ཁོ་རའི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་སག་སག་དིག་དིག་སྦེ་ཁོ་རའི་བླ་མ་ལུ་ཆེ་བསྟོད་ཀྱི་ཚུལ་སྦེ་བླམ་འདི་གནམ་མེད་ས་མེད་ཀྱི་ན་བཟའ་ཟབ་སྤྲོས་སྒྲིག། ཆོས་གོས་རྣམ་གསུམ་དབུ་ལུ་ཏེ་སྒོམ་ཞྭ་འདི་ཚུ་བཞེས། ཏེ་ཆིབས་འདི་རྩ་ཆིབས་གུ་བྱོན་མི་གི་རྣམ་པ་སྦེ། དེ་ལས་དཔལ་འབྲུག་པ་རིན་པོ་ཆེ་ལུ་སྨད་པའི་གི་ཚུལ་གྱིས་སྦེ་ཏེ་ན་བཟའ་ཡང་སྐྱོ་སུ་ཅིག་ཕྱག་ཞུ་མི་གནམ་མེད་ས་མེད་མེདཔ། དེ་ལས་ཏེ་མར་ཤིང་ཅིག་གི་རྩ་བ་ལུ་ཨ་ནི་སྦེ་བཞུགས་པའི་གི་ཏེ་མཐོང་སྣང་སྦེ་ཨ་ནི་སྦེ་བྲིས་ཏེ་བསྐྱལ་དགོ་མས། ཏེ་ཨ་ནི་སྦེ་བསྐྱལཝ་ད་ལུ་ད་ཨ་ནི་བླམ་གནས་རྙིང་པའི་གི་གདན་འཛིན་པ་འདི་གིས་ཏེ་གཟིགས་ཞིནམ་ལས་ཡ་ཨིན་མས། ད་རོགས་ནཱ་ཤིང་གི་རྩ་བ་ལུ་ཏེ་ཤིང་གི་ར་བཏགས་དོ་བཟུམ་སྦེ་བརྟན་ཏོག་ཏོ་སྦེ་སྡོད་མི་འདི་ཏེ་དཔལ་འབྲུག་པ་རིན་པོ་ཆེ་ཨིན་མས་ཟེར། གྱལ་རྩ་འགྱོ་ཐོན་འགྱོ་དགོ་མི་འདི་ང་ཨིན་མས་ཟེར། ད་ཨ་ནཱ་ལས་སྦེ་ཏེ་ད་ཁོང་ར་གི་གྲྭ་བུ་སློབ་དང་བཅས་པ་ཁོང་ར་གི་ཐད་ཐད་པའི་གི་ཏེ་ཅ་ལ་ནང་རྟེན་འདི་ཚུ་ཆ་མཉམ་ར་འབག་སྦེ་སྦེ་དེ་ལས་ནཱ་ལས་ཡར་གཡུལ་ཐོན་བྱོན་ཏེ་གི་སྦེ་ཡར་ཕག་རི་གི་ཁ་ཐུག་ལུ་དེ་ལས་ཁང་བུ་སྟག་ལུང་ཟེར་མི་ནང་ལུ་བྱོན་ཞིནམ་ལས་དེ་ལས་ཏེ་གདན་ས་བཅགས་ཏེ་གི་སྦེ་ཏེ་དེ་ནང་ལུ་གནས་གཞི་བཅགས་སྡོད་པའི་ལོ་རྒྱུས་མས་ལགས། ད་ཨ་ནི་གི་སྐབས་ལུ་ད་ཡར་བོད་ལས་རྒྱབ་དཔུང་འཚོལ་གེ་ཟེར་བ་ནི་ཏེ་སྡེ་སྲིད་གཙང་པ་འདི་ཚུ་ཡང་ང་བཅས་ར་ཏེ་ནཱ་དཔལ་ལྡན་འབྲུག་པ་དང་གཅིག་ཁར་མཐུན་འབྲེལ་བཟོ་ཚར་ཡི། དེ་བཟུམ་སྦེ་རྒྱལ་ཁབ་གཞན་དང་གཞན་གྱི་ཆ་མཉམ་གྱི་ངོས་འཛིན་ཞུ། མར་རྒྱ་ཡི་ཕྱོགས་ལས་འབད་ས་ཅིག་རུང་ཡར་བོད་ཀྱི་ཕྱོགས་ལས་འབད་ས་ཅིག་རུང་ཕར་བལ་ཡུལ་གྱི་ཕྱོགས་ལས་འབད་ས་ཅིག་རུང་ཆ་མཉམ་གྱིས་ཏེ་དཔལ་འབྲུག་པ་རིན་པོ་ཆེ་འདི་ལྷོ་མོན་པ་ཁ་བཞི་གི་ཏེ་ད་དབང་ཡོད་ཀྱི་ཆོས་སྲིད་གཉིས་ཀྱི་དབུ་ཁྲིད་བླ་ན་མེད་པའི་གི་མགོན་སྐྱབས་སྦེ་ཏེ་དེ་སྦེ་ཆ་མཉམ་གྱིས་ཆོས་ཀྱི་རྒྱལ་པོ་སྦེ་ཏེ་ད་བཀྲ་ཤིས་མངའ་གསོལ་ཕུལ། ངོས་ལེན་མཛད་ས་འདི་གིས་ད་ཁོང་ལུ་རྒྱབ་དང་དཔུང་ག་ཡང་མེད་པ་ཏེ། ད་ལྟ་ཆུ་མེད་པའི་ད་རུང་ལྕགས་ཧ་ར་བྱ་མེད་པའི་བྱི་ཅུང་གུ་རུ་རེ་ཟེར་མི་འདུག་ལྷོདཔ་མས། ད་ཨ་ནི་སྦེ་འབད་དེ་ཁོང་རའི་གི་གདན་ས་ནང་ཨ་ཙི་རེ་ལྷག་འཕྲོ་ཡོད་མི་ཚུ་ཡང་མར་དཔེར་ན་ལུ་ཏེ་དབང་འདུས་ཕོ་བྲང་གི་མར་མཇུག་ལས་མར་ལྷོ་ཁ་ཐུག་ལུ་ཏེ་གནས་རྙིང་རྗེ་བཙུན་མ་འདི་ཚུ་གིས་དེ་ལས་གནས་རྙིང་རྗེ་བཙུན་མ་ཟེར་མི་འདི་ཚུ་གིས་ཏེ་ངོ་ལོག་རྐྱབ་འགྱོཝ་ད་ལུ་ཁོང་ར་ཡང་བཙོན་ཁང་ནང་ལུ་ཚུད། དེ་ལས་ཏེ་ལ་ལུ་ཅིག་ཏེ་ད་གདན་ས་འདི་ཚུ་ཡང་ཏེ་ད་ཉམས་ཆག་འདི་ཚུ་བྱུང་། ཏེ་དམག་དང་དེ་མི་གི་བར་ན་ཀོ་ལས་ཏེ་མེ་རྐྱེན་ལ་སོགས་པ་བྱུང་། ད་ཨ་ནི་སྦེ་འབད་བའི་ལོ་རྒྱུས་མས། ཏེ་ཕར་སྤ་རོ་ལྕང་དཔལ་རི་ལུ་ཡོད་མི་གི་ཏེ་ལྷ་ཁང་གྱང་ཐོག་ལྔ་འབད་མི་འདི་ཏེ་ཡར་ལས་མར་རིམ་པ་བཞིན་དུ་སྦེ་བསྡད་དེ་གི་སྦེ་འོངམ་ད་ལུ་ད་ཨ་ནི་མར་ཐོག་འོག་མ་འོག་མ་འདི་གུ་ལྷོདཔ་ད་ཏེ་ཨ་ནཱ་ལུ་ཡི་དམ་རྡོ་རྗེ་འཇིགས་བྱེད་ཡོད་ནི་འདི་གིས་རྡོ་རྗེ་འཇིགས་བྱེད་ཀྱིས་ཏེ་ང་སྡོད་ས་སྦེ་བཞག་ཟེར་གསུངས་ཏེ་གི་སྦེ་གསུང་བྱོན་ད་ཏེ་བཞག་བཞགཔ་མས། ཏེ་ད་ལྟོ་ཡང་མཇལ་ནི་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་རིམ་པ་བཞིན་དུ་ད་ཁོང་ར་ནཱ་ལས་ཡར་གནས་ཐོན་བྱོན་ཅི། ཏེ་ཁོང་ར་ནཱ་གི་གདན་ས་འདི་ཚུ་ཏེ་དཔལ་ལྡན་འབྲུག་པའི་གི་ཕྱག་ལུ་རིམ་པ་བཞིན་དུ་འགྱོ། དེ་ལས་སྐྱོན་ཆ་མ་ཞུགས་མི་འདི་ཚུ་ཡང་ལོག་ཤུལ་ཤུལ་ལས་ཏེ་རིམ་པ་བཞིན་དུ་སྦེ་ཉམས་བཅོས་འབད། ད་ནཱ་རྟ་མཆོག་སྒང་གི་ཏེ་གདན་ས་འདི་གི་ཏེ་ང་བཅས་ར་ནཱ་སྤ་རོ་གི་ཁ་ཐུག་ལུ་ཏེ་ད་དེ་ཁར་ལུ་ཏེ་གྲུབ་ཐོབ་ལྕགས་ཟམ་པའི་གི་གདན་ས་ལྟེ་བ་ཨིན་པས་ལགས། ད་ཨ་ནཱ་ལུ་ གཏམ་ཆོས་ཆོས་ཀྱི་རིམ་པ་འདི་ཚུ་གིས་སྦེ་ཏེ་བདག་འཛིན་བཏབ། ཏེ་ཨ་ནི་སྦེ་བཞུགས་པའི་སྐབས་ལུ་ཏེ་ཕྱོགས་གཅིག་གི་ང་བཅས་ཀྱི་རྣམ་ཐར་ནང་འདི་མིན་ནུག། མི་ནག་པའི་གི་ཁ་གཏམ་ལས་འབད་བ་ཅིན་ཏེ་ཧེ་མ་རྫོང་དཔོན་ཨའུ་ཚེ་རིང་འདི་ཏེ་ནཱ་སྤ་རོ་གི་ཁ་ཐུག་ལས་བླམ་ཁག་ལྔ་ཡི་གི་གདན་ས་འདི་ཚུ་སྡེ་པ་བཏང་བཏངམ་ཨིན་ཟེར་མས་པ། ཏེ་ངོ་མ་འདི་ར་ཡར་བླམ་གནས་རྙིང་པའི་གི་གདན་ས་འདི་ཏེ་མེ་འབར་བར་བཏངམ་ད་ལུ་ཏེ་རྫོང་དཔོན་ཨའུ་ཚེ་རིང་འདི་ཁོ་ནཱ་ལུ་ཡང་སྤ་རོ་ལུ་ཡང་ལྷོད་ར་མ་ལྷོད་འབད་ནི་འདི་གིས་ཏེ་ནཱ་ཆུ་འཛོམས་ཀྱི་ནཱ་ཁ་ཐུག་ལས་འཛུལ་ཅི། ཏེ་དང་པ་ར་ནཱ་གཏམ་ཆོས་སྒང་གི་ཏེ་གདན་ས་འདི་ཏེ་དེ་ཁར་ལ་ལུ་ཅིག་གིས་ཐོག་དགུ་ཟེར་སླབ་མས། ལ་ལུ་ཅིག་གིས་ཐོག་ལྔ་ཟེར་སླབ་མས། ད་ག་དེ་སྦེ་ར་ཨིན་རུང་ཏེ་ད་མིག་གིས་མཐོང་ནི་མིན་ནུག་སྨོ་ཤིག་ལགས། ཏེ་ཨ་ནི་སྦེ་ཡོད་ནི་འདི་གིས་ཏེ་ཁོ་བལྟ་བ་ན་ཟེར་བླམ་གནས་རྙིང་པའི་གི་གདན་ས་འདི་ཨ་ནི་འདྲས་གནང་སྟེ་གིས་འདྲས་མནོ་སྟེ་གིས་སྦེ་ཏེ་མེ་བཏང་ད་པའི་ཨིན་ཟེར། ཏེ་ལོག་ཤུལ་ཤུལ་ལས་ཏེ་ཁོ་ར་ཡང་ཏེ་ས་གནས་འདི་ཚུ་ཤེས་ཨ་ནི་སྦེ་ནཱ་འོངམ་ད་ལུ་ཏེ་ད་རྒྱལ་སྲས་བསྟན་འཛིན་རབ་རྒྱས་སྡེ་སྲིད་ཁྲི་རབས་བཞི་པ་སྦེ་བཞུགས་པའི་སྐབས་ལུ་ཁྱོད་ཀྱིས་སྤ་རོ་ལུང་པའི་གི་རྡོ་སྲུང་ཏེ་གྲུབ་ཐོབ་ཐང་སྟོང་རྒྱལ་པོ་གི་གདན་ས་འདི་ཏེ་རྩ་མེད་བཏང་བཏང་མི་གི་རྣམ་སྨིན་ཨིན་པས། ཏེ་བཤགས་པ་བཤགས་སྦྱང་བཟུམ་ཅིག་སྦེ་ཏེ་གདན་ས་འདི་ཁྱོད་ར་གིས་ཉམས་གསོ་ཞུ་ཟེར། ཏེ་ཁོ་གིས་བཀའ་གནང་སྟེ་གིས་སྦེ་ཏེ་ཁོ་ནཱ་གདན་ས་ཉམས་གསོ་ཚུ་ནི་འགོ་བཙུགས་ནུག་པ། ཏེ་དེ་ཁ་ལས་ཁོ་ར་སྐུ་ནད་ཀྱིས་ཐེབས། ལཱ་འདི་འགོ་བཙུགས་བཞག། དེ་ལས་མཇུག་བསྡུ་མ་ཚུགས། དེ་ལས་ད་རུང་ཕར་ཏེ་སྡེ་སྲིད་བསྟན་འཛིན་རབ་རྒྱས་ཞབས་སར་བཅར། ཏེ་སྤ་རོ་པ་ནཱ་ལུངམ་ནང་ལས་ཏེ་ལོག་འོ་ལ་བཀུག་སྟེ་སྦེ་དེ་ལས་ཏེ་བཞེངས་ནི་ཡོདཔ་ཅིག་སྦེ་ཟེར་གསོལཝ་བཏབ། དེ་ལས་བཀའ་ཤོག་གནང་འོ་ལ་བཀུག། ཏེ་ལྷ་ཁང་བཞེངས་ཏེ་འབད་ས་ཅིག་རུང་ནད་ཀྱི་བར་ན་ཏེ་ཁོ་ར་ང་བལྟ་བ་ཅིན་ཚེ་ལས་འདས་སོངམ་འོང་ནི་མས། ཏེ་ཨ་ནེམ་ཅིག་སྦེ་ལུས་ཏེ་ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་གདོང་དཀར་སྤྲུལ་སྐུ་ཨིན། ཏེ་ནཱ་གཏམ་ཆོས་སྒང་གི་ཆོས་རྗེ་འཇམ་དཔལ་བློ་གྲོས་ཟེར་མི་འདི་གི་སྐབས་ལུ་ཏེ་ད་རེས་ཡོད་མི་གི་འདི་ཏེ་ཨ་ནི་ཕྱི་ལས་ཀྱི་འདི་ཏེ་ཆ་མཉམ་ར་ཁོ་གིས་མཇུག་བསྡུ་ཉམས་ཆག་ཞུ། ཏེ་ནང་འཁོད་ནང་གི་སྐུ་རྟེན་འདི་ཚུ་ཆ་མཉམ་ར་ཏེ་མར་འོག་གི་ཏེ་ཆོས་ལོངས་སྤྲུལ་གསུམ་ཡར་ཐོག་གོང་ཐོག་གསུམ་པ་གི་ཏེ་11ཞལ་དང་བཅས་པ་ཆ་མཉམ་ར་ཏེ་སྤྲུལ་སྐུ་རྫུན་གྱི་ཕྱག་བཟོ་ཨིན་པས། ཏེ་དེ་སྦེ་བཤདཔ་ཨིན་པས་ཟེར་ཞུ་དོ། ད་ཨ་ནི་སྦེ་འབད་འབད་ཏེ་དེ་ལས་ཁོང་ར་ནཱ་བླམ་ཁག་ལྔ་ཡི་གི་ད་ནཱ་ལྷག་འཕྲོ་ནཱ་ལུས་མི་ཏེ་དཔལ་ལྡན་འབྲུག་པའི་གི་མངའ་འོག་ལུ་འཛུལ་མི་གཙོ་བོ་ར་ཀཿཐོག་པ་ཏེ་འབའ་ར་བ་ལྕགས་ཟམ་པ་ད་ཨ་ནི་འདི་ཚུ་ཨིན་མས། ཏེ་དེ་ཚུ་ཡང་ཏེ་རང་འཇགས་སྡོད་ཆོག་པས། སྦྱིན་བདག་ང་ར་ག་ཨིན་པས། ཏེ་ཁྱེད་ར་ག་ཨིན་པས། གྲྭ་བུ་སློབ་སྦྱིན་བདག་འདི་ཚུ་ཏེ་ཁྱེད་ར་གིས་བསྐོས་ཆོག་པས། ཏེ་དེ་གུ་ལུ་ཏེ་ཁོང་ར་གི་གདན་ས་ནང་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་གི་སྐུ་འདྲ་རེ་རེ་གནང་སྦེ་སྦེ་ད་ཨ་ནི་སྦེ་ཏེ་ང་བལྟ་བ་ཅིན་ཏེ་གཏམ་ཆོས་སྒང་ཧེ་མ་གནང་མི་འདི་ཨ་ནི་སྐུ་འདྲ་མ་འདྲཝ་ཅིག་ར་འདུག། ཨ་ནི་ཕར་ལས་གནང་གནངམ་འོང་ནི་མས། ཨ་ནི་ཁོ་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་འདྲ་ཨ་ནི་མ་པ་སྨན་སྐུ་ཨིན་མས། གནམ་མེད་ས་མེད་ལེགས་ཤོམ། ང་བལྟ་བ་ཅིན་སྤྲུལ་སྐུ་རྫུན་གྱི་ཕྱག་བཟོ་མེན་ན་མ་ཤེས། ད་ཁུངས་གསལ་ཏོག་ཏོ་ག་ནི་ཡང་མིན་ནུག་པ། ཨ་ནི་བྱང་ཆུབ་སེམས་དཔའ་སེམས་ཉིད་ངལ་གསོ་གི་ཚུལ་སྦེ་ཏེ་བཞུགས་བཞུགསཔ་ཅིག་དེ་སྦེ་འདུག། མ་པ་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་འདྲ་སྦོམ་ཅིག་ཏེ་ཨ་ནི་སྦེ་ཨ་ལུ་ལོ་བརྒྱད་མི་གི་ཚདམ་ཅིག་ལོག་ཤུལ་ཤུལ་ལས་ཏེ་ང་བཅས་ར་གི་ཏེ་གདོང་དཀར་སྤྲུལ་སྐུ་ཆོས་རྗེ་འཇམ་དཔལ་བློ་གྲོས་ཀྱིས་བཞེངས་ཏེ་གི་སྦེ་ཏེ་ད་ལྟོ་ཡང་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་ཏེ་དེ་ཚུ་ཨ་ནི་ཅིག་གི་བར་ན་ཀོ་ལུ་དེ་ལས་ཏེ་ང་བཅས་སྤྱིར་བཏང་གི་ཧེ་མ་ཏེ་ད་ང་བཅས་ཀྱི་དཔལ་འབྲུག་པའི་གི་ཆོས་སྲིད་གཉིས་ཀྱི་བསྟན་པ་མ་ཚུགས་པའི་གི་ཧེ་མ་ལས་ནཱ་ལུ་ཏེ་བླ་མ་ལྷ་པ་ཏེ་རུ་འབྲི་གུང་གི་ཁ་ཐུག་ལས་མར་བྱོན་མི་རྒྱལ་བ་ལྷ་ནང་པ་ཨིན་མས། ཏེ་ཁོང་འབད་བ་ཅིན་ཡུདཔ་ཅིག་འབྲུག་ལུ་ཏེ་ཁོང་གི་བླ་དཔོན་འདྲེས་མ་སྦེ་ཏེ་འབྲུག་རྒྱལ་ཁབ་ཆ་མཉམ་འདི་ག་གིས་དབང་བསྒྱུར་མ་ཚུགས་པར་ཏེ་ཁོང་རའི་གི་སྡེ་ཚན་ཅིག་བཅད་དེ་གི་སྦེ་ཧ་ལམ་མི་ལོ་446དེ་ཅིག་ཁོང་གིས་ཏེ་ནཱ་ལུ་དབང་སྟེ་གི་སྡོད་ནུག། ཏེ་དེ་དང་གཅིག་ཁར་ཅོག་ར་འཐདཔ་སྦེ་ཏེ་ང་བཅས་ར་བླ་མ་གནས་རྙིང་པ་ཨིན་མས། ཏེ་བཀའ་བཞི་པ་རིན་ཆེན་བསམ་གཏན་དཔལ་བཟང་ཟེར་མི་འདི་གི་སྐབས་ལས་ཏེ་ནཱ་ལུ་འབྲུག་ལུ་བྱོན་ཏེ་གི་འབདཝ་ད་ལུ་ཏེ་ཁོང་གིས་ཧ་ལམ་ཡུདཔ་ཅིག་ཏེ་ཁོང་རའི་གི་ད་ནཱ་ཨ་ཙི་རེ་ཨ་ཙི་རེ་ཨ་ནི་སྦེ་ཏེ་ད་བླམ་ཟེར་རུང་དཔོན་ཟེར་རུང་ཁོང་ར་ཨིན་པས། ཨ་ནི་གཡུས་རེ་རེ་གཉིས་གཉིས་ཁོང་གི་མངའ་འོག་ལུ་བཙུགས་ཏེ་གི་སྦེ་ལོ་379དེ་ཅིག་ད་ཨ་ནེམ་ཅིག་འགྱོ་འགྱོཝ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ད་ཁོང་རའི་གི་བརྒྱུད་འཛིན་འདི་ཚུ་ཏེ་ད་སྤྱིར་བཏང་གི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཁོང་ལུ་མ་རངས་པ་མེན་པར་ཞིནམ་ད་ཁོང་ར་གིས་ངོ་ལོག་རྐྱབ་སྟེ་གི་སྦེ་དང་པ་ཁོང་ར་གིས་ཏེ་དམག་རྐྱབ། དེ་ལས་མཐུ་རྐྱབ། དེ་ལས་གནམ་མ་མཐོངམ་བོད་ལུ་འགྱོ། ཡར་ལས་དམག་རྒྱབ་ཞུ་སྟེ་གི་སྦེ་ཏེ་ག་དེ་སྦེ་འབད་རུང་གླགས་མ་ཁེལ་བར་ཁོང་ར་གི་བྱ་སྤྱོད་ལུ་བརྟེན་ཏེ་གི་སྦེ་ཏེ་ཨ་ནི་འདི་ཚུ་དཀའ་ངལ་བྱུང་མི་འདི་དེ་ལས་བརྟེན་ཏེ་མ་གཏོགས་ཅིག་དཔལ་ལྡན་འབྲུག་པ་རིན་པོ་ཆེ་གིས་ཁྱེད་སྡོད་མི་ཆོག་འབད་མི་ཆོག་ཟ་མི་ཆོག་ཟེར་བཙན་དབང་གི་ཐོག་ལས་མ་པ་ལས་ར་མེན་མས་ཟེར་ཞུ་ནི། དེ་གིས་མ་དོ་བར་ཏེ་ང་བཅས་ར་ནཱ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ཧེ་མ་ལས་ཡོད་མི་རུང་རྙིང་མ་གི་ཆོས་བརྒྱུད་ལྷག་པར་དུ་པད་གླིང་གི་ཆོས་བརྒྱུད་འདུག། དེ་བཟུམ་སྦེ་སྙིང་ཐིག་གི་ཆོས་བརྒྱུད་འདུག། ས་སྐྱ་པའི་གི་ཆོས་བརྒྱུད་འདུག། དེ་ཚུ་ཆ་མཉམ་ར་རུང་དཔལ་ལྡན་འབྲུག་པ་རིན་པོ་ཆེ་གིས་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་མི་འདི་ལུ་ཁོང་གི་ཁ་ཐུག་ལས་རྒྱབ་སྐྱོར་གྲོགས་རམ་འདི་ཚུ་མ་ཐུབ་ཐུབ་སྦེ་ཕུལཝ་ལས་བརྟེན་ཏེ་གིས་ཁོང་ར་གདན་ས་ག་ཨིན་ཆོས་ལུགས་ག་ཨིན་སྦྱིན་བདག་ག་ཨིན་བླམ་ག་ཨིན་སྦེ་ཐོབ་གོ་ས་འདི་ཚུ་མ་ཐུབ་ཐུབ་སྦེ་ར་ཏེ་དེ་སྦེ་ར་གནང་སྟེ་གི་སྦེ་ད་ཨ་ནི་སྦེ་ཏེ་ད་བཞུགས་ནུག་ཟེར་ཞུ་ནི། ཏེ་ད་ཨ་ནི་ལས་འགོ་བཙུགས་ཏེ་སྤྱི་ལོ་1640ལས་ཏེ་ད་གཙང་མ་གཙང་རྐྱང་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ད་ཅི་ཡང་གོང་ལས་ཞུ་དོ་བཟུམ་སྦེ་ར་ཨིན། ད་ཨ་ནི་སྦེ་འགྱོ། དེ་ལས་སྦེ་ཕར་ཐིམ་ཕུག་གི་ཁ་ཐུག་གི་ཏེ་ད་རྡོ་སྔོན་རྫོང་ཟེར་ཧེ་མ་རྡོ་སྨྱུག་རྫོང་ཟེར་སླབ་ཨིན་པས། ཏེ་བདེ་ཆེན་ཕོ་བྲང་ཟེར་མི་འདི་ལོག་ཤུལ་ཤུལ་ལས་ དཔལ་འབྲུག་པ་རིན་པོ་ཆེ་གི་མཚན་གསརཔ་བཏགས་བཏགསཔ་ཨིན་མས། སྤྱི་ལོ་1641ལས་ཏེ་ཕར་ཐིམ་ཕུག་གི་ཏེ་ད་བླམ་ལྷ་པའི་གི་གདན་ས་ལྟེ་བ་ཏེ་ཡར་རྡོ་སྔོན་རྫོང་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་ཚུད། དེ་ལས་སྦེ་ཏེ་ནཱ་ལུ་ཏེ་ཡི་དམ་རྡོ་རྗེ་འཇིགས་བྱེད་ཀྱི་སྒོ་ལས་ཏེ་བགེགས་བསྐྲད་རབ་གནས་འདི་ཚུ་འབད། དཔལ་ལྡན་འབྲུག་པའི་གི་ཆོས་སྡེ་ལུ་བསྒྱུར་ཏེ་གི་སྦེ་ཏེ་ང་བཅས་ར་ཏེ་གདན་ས་གི་མིང་ལུ་ཡང་ཏེ་ང་བཅས་ར་བདེ་ཆེན་ཕོ་བྲང་ཟེར་ཏེ་དེ་སྦེ་བཏགས་གནང་ནུག་ལགས། མེན་བཀྲ་ཤིས་ཆོས་རྫོང་ཟེར། ཏེ་བདེ་ཆེན་ཕོ་བྲང་ཟེར་མི་འདི་ལོག་ཤུལ་ཤུལ་ལས་ག་དེ་སྦེ་བཏགས་བཏགསཔ་ཨིན་ན་མ་ཤེས། ཏེ་མར་བཀྲ་ཤིས་ཆོས་རྫོང་འདི་མར་སྤོ་ཞིནམ་ལས་ཏེ་ཡར་ལུ་བདེ་ཆེན་ཕོ་བྲང་ཟེར་བཏགས་བཏགསཔ་འོང་ནི་མས། ང་བལྟ་བ་ཅིན་སྨོ་ཤིག་ལགས། ཏེ་བཀྲ་ཤིས་ཆོས་རྫོང་འདི་ལོག་ཤུལ་ཤུལ་མར་རྗེ་ཡོན་ཏན་མཐའ་ཡས་ཀྱི་སྐབས་ལས་ཏེ་ཡར་གྱི་འདི་ཨ་ཙི་ཙི་ཆུང་ཡང་ཆུང་། དེ་ལས་མེ་རྐྱེན་ཅིག་ཤོར། ཏེ་ཨ་ནི་སྦེ་འབད་ཏེ་དེ་ལས་སྦེ་ཏེ་མར་བཀྲ་ཤིས་ཆོས་རྫོང་འདི་མར་རོགས་ཕར་གླང་ཇོ་ཕར་ཁ་བའི་གི་ཀླུ་གྲོང་ཟེར་སླབ་འོང་མས་སྨོ། ཨ་ནི་གི་ཏེ་རོགས་མར་གྱི་ཕ་གཞིས་མ་པ་ཨ་ནི་ཁོང་གིས་ཏེ་ས་གཞི་ཕུལ་ཏེ་གི་སྦེ་ཏེ་བཀྲ་ཤིས་ཆོས་རྫོང་མར་སྤོ་སྟེ་གི་སྦེ་ཏེ་འགྱོཝ་ད་ལུ་ཏེ་ཡར་གྱི་འདི་བདེ་ཆེན་ཕོ་བྲང་ཟེར་ཏེ་ཨ་ནི་སྦེ་འོངམ་འོང་ནི་མས་ལགས། ཏེ་ཨ་ནི་སྦེ་འབད་ཏེ་ང་བཅས་ར་ཏེ་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ད་སྤུངས་ཐིམ་གྲྭ་ཚང་ལྟེ་བ་འདི་ཏེ་བྱཱར་ཕར་སྤུ་ན་ཁ་ལུ་ཨ་ཙི་ཙི་ཚདཔ་ཚ་ར་ཚ་ནི་འདི་གིས་ཏེ་ད་བྱཱར་ཟླ་དྲུག་འདི་ཏེ་ཚུར་ཐིམ་རྫོང་མ་ག་དྷའི་ཕོ་བྲང་བཀྲ་ཤིས་ཆོས་རྫོང་ནང་ལུ་བྱོན། དགུན་ཟླ་དྲུག་འདི་ཏེ་ཕར་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་བཞུགས། ད་ཨ་ནི་སྦེ་འབད་ཏེ་ད་གདན་ས་ཕན་ཚུན་གཉིས་ཟེར་ཏེ་ཡོངས་གྲགས་སྦེ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདན་ས་ལྟེ་བ་སྦེ་ཏེ་ད་རེས་ནངས་པ་འབད་བ་ཅིན་རྒྱལ་ས་ལྟེ་བ་ང་བཅས་ཀྱི་ཏེ་ད་དཔལ་མི་དབང་མངའ་བདག་རིན་པོ་ཆེ་གི་དེ་ལས་ཏེ་སྐུ་སྒེར་གྱི་ཡིག་ཚང་དེ་བཟུམ་སྦེ་དེ་ནང་ལུ་ཏེ་ནང་སྲིད་ལྷན་ཁག་ལ་སོགས་པའི་གི་ལྷན་ཁག་དེ་བཟུམ་སྦེ་ང་བཅས་ཀྱི་གྲྭ་ཚང་ལྷན་ཚོགས་དང་དེ་བཟུམ་སྦེ་ང་བཅས་ར་འཕགས་པའི་དགེ་འདུན་སྐྱབས་རྗེ་རྗེ་མཁན་རིན་པོ་ཆེ་དང་བཅས་པའི་གི་བཞུགས་གནས་སྦེ་ཨ་ནི་སྦེ་ཡོད་སྨོ་ལགས། ད་ཨ་ནི་སྦེ་འབད་དེ་ལས་སྦེ་ཕར་དབང་འདུས་ཕོ་བྲང་འདི་ཏེ་ང་བཅས་ར་ཏེ་ད་ཧེ་མ་དབང་འདུས་ཤར་གྱི་ཁ་ཐུག་གི་གཡུས་ཀྱི་མིང་འདི་འབད་བ་ཅིན་ཏེ་ད་གཉན་ལུང་ཟེར་ད་ཨ་ནི་སྦེ་སླབ་པའི་གི་ལོ་རྒྱུས་མས་པ། ད་ཨ་ནི་སྦེ་ད་གཉན་ལུང་འབྲས་ལྕགས་གླིང་ལོ་ཟེར་ཨ་ནི་བཟུམ་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་རྣམ་ཐར་ནང་ཐོན་ནི་འདུག་པ། ད་ཨ་ནི་བཟུམ་སྦེ་ཡོད་མི་འདི་ཏེ་ལོག་ཤུལ་ཤུལ་དཔལ་འབྲུག་པ་རིན་པོ་ཆེ་གིས་དབང་འདུས་ཕོ་བྲང་གི་རྫོང་འདི་ཚུ་ཆགས། ཏེ་གདན་ས་ཏེ་གཙོ་བོ་ཅིག་ཏེ་དབང་འདུས་ཕོ་བྲང་ཨིན་མས། ཕར་ལུ་ཁོ་ར་མང་ཡང་ཚུ་ཅིག་བཞུགས་ནུག། ཕི་ནང་ལུ་བསྟན་སྲུང་ལྷག་པར་དུ་མགོན་ཁང་འདི་ཚུ་ཡང་ཆ་མཉམ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་བཟོ་བྱིན་ཅན་འབད་ནི་འདི་གིས་ད་ཨ་ནི་མར་དབང་འདུས་ཕོ་བྲང་འདི་ཏེ་ང་བཅས་ར་ད་སྤུ་ན་ཁ་གི་གཅིག་དབང་འདུས་ཕོ་བྲང་གི་གཉིས། དེ་ལས་ཏེ་གཙོ་བོ་འདི་ཨ་ནི་གཉིས་འདི་བརྩིཝ་མས། དཔལ་འབྲུག་པ་རིན་པོ་ཆེ་བཞུགས་པའི་སྐབས་ལུ། དེ་ལས་ཚུར་ཐིམ་ཕུག་རྡོ་སྔོན་རྫོང་འདི་ཏེ་དཔལ་འབྲུག་པ་རིན་པོ་ཆེ་གིས་གསརཔ་བཞེངས་བཞེངསམ་མེན་མས། ཏེ་དེ་རུང་བླ་མ་ལྷ་པའི་གི་གདན་ས་ཏེ་དཔལ་འབྲུག་པའི་གི་ཏེ་ཕྱག་ལུ་ཚུད་ཚུདཔ་ཨིན། ཏེ་དེ་འབད་ནི་འདི་གིས་ཏེ་དེ་ཚུ་གནམ་མེད་ས་མེད་ར་གཙོ་བོ་མེནམ་ཅིག་སྦེ་གཙོ་བོ་འདི་ཧེ་མ་འབད་བ་ཅིན་ཏེ་ང་བཅས་སྤུ་ན་ཁ་དང་དབང་འདུས་ཕོ་བྲང་ཏེ་ཨ་ནི་སྦེ་བརྩིཝ་ཨིན་པས་ཟེར་ཞུ་དོ། ཏེ་ཨ་ནི་སྦེ་འབད་ཞིནམ་ལས་སྦེ་ཏེ་ང་བཅས་ར་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་འགོ་བཙུགས་ནཱ་ལས་མར་ཏེ་འཛིན་སྐྱོང་འདི་མཛད་པའི་སྒང་ལས་ཏེ་སྡེ་སྲིད་དང་པ་འབད་བ་ཅིན་སྡེ་སྲིད་དབུ་མཛད་འབྲུག་རབ་རྒྱས་ཏེ་འབྲུག་རབ་རྒྱས་ཟེར་ཞུ་ཡི། ཏེ་དེ་ལུ་འབྲུག་བསྟན་འཛིན་རྣམ་རྒྱལ་ཟེར་ཞུ་ཡི། ཏེ་ད་ཡར་ཁོ་ལུ་མཚན་གྱི་རྣམ་གྲངས་ཨ་ཙི་མ་འདྲཝ་ལེ་ཤ་འདུག་ལགས། ད་གཙོ་བོ་འདི་ང་བཅས་ར་སྡེ་སྲིད་དབུ་མཛད་ཨིན་མས་སྨོ་ཤིག་ལགས། དེ་ལས་མཁན་ཆེན་དང་པ་པད་དཀར་འབྱུང་གནས་ཨིན་མས། དེ་ལས་སྦེ་འགོ་བཙུགས་ཏེ་གི་སྦེ་ཏེ་རྫོང་དཔོན་འདི་ཚུ་བསྐོཝ་ད་ལུ་ཡང་ཏེ་སྤུངས་རྫོང་པད་དཀར་རབ་རྒྱས། དབང་རྫོང་ནམ་མཁའ་རིན་ཆེན། ཐིམ་ཕུག་གི་རྫོང་དཔོན་ཨའུ་ཚེ་རིང་ཟེར་ཁོང་གསུམ་ལུ་རྫོང་དཔོན་རྣམ་པ་གསུམ་ལུ་ཏེ་གོ་གནས་ལྷན་རྒྱས་དང་འདྲ་འདྲ་སྦེ་ཏེ་གཞུང་ལྷན་རྒྱས་ཀྱི་གོ་ས་ཟེར་བའི་སྐབས་དེ་ལུ་ཏེ་དང་པོ་འབད་བ་ཅིན་གཞུང་མགྲོན་གཉེར་ཟེར། རྫོང་དཔོན་ཕྱོགས་ཀྱི་སྤྱི་བླ་རྣམ་གསུམ་ཟེར། རྫོང་དཔོན་རྣམ་གསུམ་ཟེར། ཕྱོགས་ཀྱི་སྤྱི་བླ་རྣམ་གསུམ་ཟེར་བ་ཅིན་དར་དཀར་དཔོན་སློབ། ཕར་ཆོས་རྩེ་དཔོན་སློབ། དེ་ལས་སྤ་རོ་དཔོན་སློབ། ཨ་ནི་གསུམ་འདི་མས། ད་ཨ་ནི་སྦེ་འབད་ཁོང་གཞུང་ལྷན་རྒྱས་ཟེརཝ་ད་ལུ་དེ་ལས་རྫོང་དཔོན་གསུམ་ཟེརཝ་ད་ལུ་སྤུངས་རྫོང་། དབང་རྫོང་། ཐིམ་རྫོང་། ཨ་ནི་གསུམ་འདི་སྦེ་བསྐོ་སྨོ། ཏེ་དེ་གུ་ལུ་གཞུང་མགྲོན་གཉེར། ད་ཨ་ནི་ཅིག་འཛོམས་པ་ལས་ཏེ་གཞུང་ལྷན་རྒྱས་ཟེར་ཏེ་ད་ཅིག་ཏེ་དེ་གི་འགོ་ཁྲིདཔ་འདི་ཏེ་སྲིད་ཀྱི་ཁ་ཐུག་ལས་འབད་བ་ཅིན་སྡེ་སྲིད། དེ་ལས་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་ཡར་དང་པ་ར་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་ཏེ་སློབ་དཔོན་བཞི་ཆོས་ཁྲིམས་བཞི། དེ་བཟུམ་སྦེ་ཕྱོགས་ཀྱི་རབ་སྡེ་ཁག་ཁག་ལུ་ཏེ་དེ་དང་བསྟུན་བསྟུན་མི་གི་ཏེ་གནས་བརྟན་འདུལ་བ་འཛིན་པ་རེ་རེ། དེ་ནང་ལུ་ཡང་ཏེ་དབུ་མཛད་ཆོས་ཁྲིམས་དེ་ཚུ་བསྐོས་ཏེ་གི་སྦེ་ཏེ་ད་དཔལ་ལྡན་འབྲུག་པའི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་གཞི་འགྱམ་སྒྲིང་སྒྲི་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་སྤྱི་ལོ་1640ལས་འགོ་བཙུགས་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ཆོས་སྲིད་ལུགས་གཉིས་ཀྱི་སྲོལ་བཏོད། རྒྱལ་ཁབ་རང་དབང་རང་བཙན་གཙང་མ་བཟོ། རྒྱ་དང་བོད་ཁྱིམ་ཚང་གི་རྒྱལ་ཁབ་ཆ་མཉམ་གྱི་ཁ་ཐུག་ལས་ངོས་ལེན། དཔལ་ལྡན་འབྲུག་པའི་གི་རྒྱལ་ཁབ་གཙང་མ་གཙང་རྐྱང་རང་དབང་རང་བཙན་ཨིན་མི་གི་ངོས་འཛིན་ཚུ་ལྷོད་དེ་གི་སྦེ་ད་ཨ་ནི་ལས་སྦེ་ཏེ་རིམ་པ་བཞིན་དུ་སྦེ་དར་ཞིང་རྒྱས་ཏེ་གི་སྦེ་ཏེ་ད་ལྟོ་ཏེ་ད་ང་བཅས་ར་གི་མི་ཚེ་ནང་ལུ་ཡང་ལོ་400དེ་ཅིག་གི་ཤུལ་ལུ་ཡང་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་རང་དབང་རང་བཙན་དམ་པའི་གི་ཆོས་དར་བའི་ཡུལ་ཡང་ཉམས་ཅིག་ནང་ལུ་ཆོས་ལྡན་རྒྱལ་པོའི་གི་མངའ་འོག་ལུ་ཏེ་སྐྱིད་དེ་སྡོད་ནི་ཡོད་མི་འདི་རྩ་བ་ར་ཆ་མཉམ་ར་ཏེ་ད་རྒྱུ་བདག་འདི་ཏེ་དཔལ་འབྲུག་པ་རིན་པོ་ཆེ་གཅིག་གི་ཏེ་ད་ཕྱག་འགན་བཞེས། ཁོ་གི་ཐུགས་བསྐྱེད། ཁོ་གི་སྨོན་ལམ། ཁོ་གི་ཕྱག་ཤུལ་ལས་བརྟེན་ཏེ་གི་སྦེ་ ཏེ་དེ་སྦེ་རིམ་པ་བཞིན་དུ་སྦེ་བྱུང་ནུག་ཟེར་མི་ཅིག་ཏེ་ང་བཅས་ར་ད་རེས་ནངས་པ་གི་བུ་གུ་འདི་ཚུ་གིས་ཧ་གོ་དགོཔ་གལ་ཆེ་ཟེར་ཞུ་ནི།